སྐུ་གཟུགས་བཟང་པོ། ད་ད་རིས་ལ་རྒྱན་དང་ལ་གི་བཤད་པ་གི་སྐོར་ལས་སླབ་ནི་ཨིན། ལ་གི་མིང་འདི་འབད་བ་ཅིན་བླམ། བླམ་གི་འགན་ཁུར་འདི་འབད་བ་ཅིན་བླམ་གི་རིམ་གྲོ་རྣམས་ཨིན། ལ་གི་མིང་སློབ་དཔོན་དང་སློབ་ཕྲུག། ལ་རྒྱན་འདི་འབད་བ་ཅིན་སློབ་དཔོན་གྱིས་སློབ་སྟོན་འབདཝ་ད་སློབ་ཕྲུག་གིས་ཉནམ་ཨིན། དེ་སྒང་སློབ་དཔོན་གྱི་འགན་ཁུར་འདི་སློབ་སྟོན་འབད་ནི་དང་སློབ་ཕྲུག་ཆ་ཁྱབ་ཀྱི་འགན་ཁུར་འདི་རྣམ་ཅོ་ཉན་ནི་འདི་ཨིན། ལ་གི་མིང་ཞིང་ལཱ་འབད་མི། ལ་རྒྱན་འདི་སོ་ནམ་པ་ཚུ་གིས་ཞིང་ནང་ལཱ་འབདཝ་ཨིན། དེ་བཟུམ་སྦེ་ར་ལ་གི་མིང་ཤིང་བཟོ། ལ་རྒྱན་འདི་འབད་བ་ཅིན་བཟོ་གིས་ཁྱིམ་རྐྱབ་སྟེ། ལ་གི་མིང་ཐབ་ཚང་པ། ལ་རྒྱན་འདི་འབད་བ་ཅིན་ཐབ་ཚངཔ་བཞེས་སྒོ་འབད་དེ། ལ་གི་མིང་ཐགས་འཐག་མི། ལ་རྒྱན་འདི་འབད་བ་ཅིན་བུམོ་གིས་ཐགས་འཐག་སྟེ། ལ་གི་མིང་དང་ལ་རྒྱན་ཨ་ནི་བཟུམ་ལེ་ཤ་ཡོདཔ་ཨིན། དེ་ཡོད་པའི་ནང་ལས་ད་རིས་ང་གིས་དག་པ་ཅིག་ཁྱེད་ཚུ་ལུ་སྟོན་མི་འདི་ཁྱེད་ཀྱིས་ལེགས་ཤོམ་སྦེ་ཉན། ལེགས་ཤོམ་སྦེ་ལྷབ་སྦེ་སྦེ་ཏེ་ཤེས་མི་འདི་ལུ་ང་གི་ཁ་ཐུག་ལས་ཁྱེད་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་སླབ་ཨིན།